ང་བཅས་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་ད་རིས་ངོ་སྤྲོད་ཆུང་ཀུ་ཅིག་ཞུ་དོ་ཅིག་འབད་བ་ཅིན་ང་གི་མིང་སངས་རྒྱས་མཁའ་འགྲོ་ཨིན་ཟེར་ཞུ་ནི་ལགས། ང་མར་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བསྟན་འབྲུག་རྒེད་འོག་ལས་ཨིན་ཟེར་ཞུ་ནི་ལགས། ཏེ་ད་རིས་ང་ར་དམངས་གཙོ་ཚོགས་པ་གི་བཀྲ་ཤིས་ཆོས་གླིང་འདེམས་ཁོངས་ཀྱི་འདེམས་ངོ་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ང་ར་གི་ཤེས་ཚད་ཀྱི་སྐོར་ལས་ཏེ་ནཱ་ལུ་ཞུ་དོ་ཅིག་འབད་བ་ཅིན་ང་ར་གི་གཙུག་ལག་གི་ཤེས་ཚད་འདི་ཏེ་རྒྱལ་ཁབ་ཐའི་ལེནཌ་གི་ས་གནས་བེང་ཀོག་ཟེར་ས་ལས་རང་སིཊ་ཡུ་ནི་ཝར་སི་ཊི་ཟེར་ས་ལས་ཏེ་ང་ར་གི་ཤེས་ཚད་འདི་མཇུག་བསྡུ་སྟེ་གི་སྦེ་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་གི་ཐད་ཁར་ལྷོདཔ་ད་ལུ་ག་ཀུན་གྱིས་མཁྱེན་ས་ཨིན་ལགས། ཏེ་ཆུང་ཀུ་སྒང་ལས་ར་མི་སེར་གྱི་ཕྱག་ཕྱི་ཞབས་ཏོག་ཞུ་ཞུ་ས་ད་ལོ་ཡང་རྒས་དོ། ཏེ་དང་པ་ར་རྒཔོ་གི་འགན་ཁུར་འབག། དེ་ལས་སྤྱི་མི་གི་འགན་ཁུར་འབག་སྟེ་གི་སྦེ་རྒྱལ་ཡོངས་ཚོགས་འདུ་ནང་ལུ་ལོ་མ་ཧེ་ཙམ་ཅིག་ཕྱག་ཞུ། འདི་དང་གཅིག་ཁར་བསམ་རྩེ་རྫོང་ཁག་གི་རྫོང་ཁག་ཚོགས་འདུ་གི་ཁྲི་འཛིན་སྦེ་ཏེ་ལོ་བདུན་ལྷག་ཙམ་ཅིག་ཕྱག་ཞུ། འདི་གི་རྟིང་ཤུལ་ད་འདི་གིས་སྦེ་ཏེ་བསམ་རྩེ་རྫོང་ཁག་གི་མི་སེར་གྱི་བཀའ་དྲིན་ལས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ལོ་ལྔའི་གི་རིང་ལུ་ཕྱག་ཞུ་བ་གིས་མ་ཚད་དེ་ལས་གནམ་ལོ་2018ལུ་མི་སེར་དམངས་གཙོ་ཚོགས་པ་གི་འདེམས་ངོ་སྦེ་ཏེ་བཅའ་མར་གཏོགས་ཅི་ཟེར་ཞུ་ནི་ལགས། ཏེ་དམངས་གཙོ་ཚོགས་པ་གི་འདེམས་ངོ་སྦེ་བཅའ་མར་གཏོགས་འབདཝ་ད་ལུ་མཐར་འཁྱོལ་འགྱོ་མ་ཚུགས་ཏེ་གི་འབད་རུང་ཏེ་ད་ལྟོ་ཚུན་ཚོད་ཏེ་ག་དེ་དྲག་དྲག་རང་གི་གནས་ཚད་ནང་ལུ་འབད་ཚུགས་པའི་གི་ཏེ་ཕྱག་ཕྱི་ཞབས་ཏོག་མི་སེར་གྱི་ཆ་རོགས་གྲོགས་རམ་འབདཝ་འབད་ས་སྡོད་ཅི་ཟེར་ཞུ་ནི་ལགས། ད་སྲིད་ནང་ལུ་བཅའ་མར་གཏོགས་དགོ་མི་གི་གནད་དོན་འདི་ར་ད་སྲིད་ཟེརཝ་ད་ལུ་ཏེ་འདི་འཇམ་ཏོག་ཏོ་སྦེ་གོཝ་མས། ཏེ་སྲིད་འདི་ནང་ལུ་མཐར་འཁྱོལ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་ཚོགས་སྒྲིང་སྒྲི་དགོ། སྲིད་ཚོགས་འདི་ཚུ་རག་ལས་དགོ། ཏེ་སྲིད་ཚོགས་བརྒྱུད་དེ་གི་སྦེ་སྲིད་ཚོགས་ནང་བཅའ་མར་གཏོགས་ཞིནམ་ད་སྲིད་ཚོགས་བརྒྱུད་དེ་གི་སྦེ་ཞིནམ་ད་ང་བཅས་ར་གི་སྲིད་འདི་ཏེ་ད་དམངས་གཙོ་གི་རིང་ལུགས་འདི་ཏེ་མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་བཞེད་མི་སེར་གྱི་རེ་འདོད་སྒྲུབ་ནི་གི་དོན་ལུ་མཐར་འཁྱོལ་ཅན་སྦེ་བཟོ་ནི་གི་དོན་ལུ་དམིགས་གཏད་དེ་སྦེ་བསྐྱེད་དེ་གི་སྦེ་ཏེ་དེ་སྦེ་བཅའ་མར་གཏོགས་གཏོགས་ས་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གི་རྩ་ཁྲིམས་ལས་བརྟེན་པའི་གི་ཏེ་འགན་ཁུར་འདི་ང་བཅས་ར་གིས་འབག་སྟེ་གི་སྦེ་དེ་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་དམངས་གཙོ་ཚོགས་པ་ནང་ལུ་བཅའ་མར་ཏེ་དེ་སྦེ་འདེམས་ངོ་སྦེ་ཏེ་གཟིགས་དགོ་མི་གི་གནད་དོན་ཏེ་བཅའ་མར་གཏོགས་དགོ་མི་གི་གནད་དོན་འདི་ཏེ་དམངས་གཙོ་ཚོགས་པ་དང་ཚོགས་པ་རྙིང་ཤོས་ཅིག་གནམ་མེད་ས་མེད་ཉམས་མྱོང་དང་ཤུལ་བཞག་གནམ་མེད་ས་མེད་སྦོམ་སྦེ་བཞག་པའི་གི་ཚོགས་པ་ཅིག་ཨིན་ཟེར་ཞུ་ནི་ལགས། དེ་ནང་དེ་ནི་ལས་ཏེ་དམངས་གཙོ་ཚོགས་པ་གིས་འབད་ཞིནམ་ད་ད་ལྟོ་ཚུན་ཚོད་རྒྱལ་ཁབ་ལུ་ཏེ་ཕྱག་ལཱ་ག་དེམ་ཅིག་གནང་ཡི་ག་ཁས་བླངས་བརྒྱ་ལས་བརྒྱ་ཆ་འགྲུབ་འགྲུབ་པ་གིས་མ་ཚད་ཁས་བླངས་ནང་མེད་པའི་གི་ཕྱག་ལཱ་རྒྱལ་རབས་དང་ལྡན་པའི་གི་ཕྱག་ལཱ་འདི་ཚུ་ཡང་མ་ཧེ་ཙམ་ཅིག་གནང་གནངམ་ཨིན་མི་འདི་ག་ཀུན་གྱིས་མཁྱེན་ས་ཨིན། ཏེ་ད་རིས་འབདཝ་འདྲཝ་ཅིག་འབད་བ་ཅིན་དམངས་གཙོ་ཚོགས་པ་ཧེང་སྐལ་ར་མ་འདྲཝ་ལྕོགས་གྲུབ་དང་ལྡན་པའི་གི་ཏེ་ལེགས་ཤོམ་འགྱོ་སྟེ་ཡོད་ཟེར་ཞུ་ནི་ལགས། སྒྲིང་སྒྲི་འགྱོ་སྟེ་ཡོད་ལགས། དེ་ནང་ལུ་དང་མི་རྗེ་སྲིད་འཛིན་ལྕོགས་གྲུབ་དང་ལྡན་པའི་གི་འཛམ་བུ་གླིང་ནང་ལུ་ཡིད་ཆེས་པའི་གི་མངའ་བདག་རྒྱལ་པོའི་གི་ཐུགས་གཏད་ཚུགས་པའི་གི་ཏེ་ང་བཅས་ར་གི་སྲིད་འཛིན་གཉིས་པ་གི་ཐད་ཁར་ཡོདཔ་ད་ང་བཅས་ར་གི་འདེམས་ངོ་ཆ་རོགས་འདི་ཚུ་ར་འབད་རུང་གཅིག་བ་གཅིག་སྒྲིང་སྒྲི་ཁྱད་ཆོས་ཚངམ་ཡོན་ཏན་ལྕོགས་གྲུབ་ཡོད་པའི་གི་ང་བཅས་ར་གི་འདེམས་ངོ་ཆ་རོགས་འདི་ཚུ་ཡོད་པ་ལས་བརྟེན་ཏེ་གི་སྦེ་དམངས་གཙོ་ཚོགས་པ་བརྒྱུད་དེ་གི་སྦེ་རྒྱལ་ཁ་ཐོབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དམངས་གཙོ་ཚོགས་པ་བརྒྱུད་དེ་གི་སྦེ་གཞུང་སྐྱོང་མི་གི་སྐབས་ལུ་རྒྱལ་ཁབ་ཀྱི་ཕྱག་ལཱ་འདི་ཚུ་དམིགས་ཡུལ་འདི་ཚུ་མ་འདྲཝ་སྦེ་ང་བཅས་ར་གིས་ཕྱག་ཞུ་ཚུགས་ནི་མས་སྒྲུབ་ཚུགས་ནི་མས་ཟེར་ཡིད་ཆེས་བྱུང་ནི་འདི་གིས་ཏེ་ད་རིས་ང་བཅས་ར་དམངས་གཙོ་ཚོགས་པ་ནང་ལུ་འདེམས་ངོ་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ།